ན་མོ་གུ་རུ། ཕ་རྗེ་བཙུན་པདྨ་ལས་འབྲེལ་གསལ། མ་མཁའ་འགྲོ་བདེ་སྐྱོང་དབང་མོ་ཡི། བུ་ཀུན་སྤངས་སངས་རྒྱས་རྡོ་རྗེ་རྩལ། མཆེད་ལྕམ་སྲིང་གསུམ་ལ་གསོལ་བ་འདེབས། བདག་རྗེ་བཙུན་ཐུགས་རྗེས་མ་འདོར་བར། དབང་བྱིན་རླབས་དངོས་གྲུབ་ཕ་བོང་སྩོལ། ནི་ཨའི་ཏེ་ནི་ཨོམ་སོ་སོ་སྐྱེ་བོ་ཐུར་གི་དེ་གི་ལ་ནི་ཨའི་ཏེ་རྣམ་རྟོག་ངན་པ་ཐུར་ཨིན་ཅི་མིན་ཅི་ཤར་བའི་རྣམ་རྟོག་ངན་པ་ཐུར་མ་ཤར་བ་མ་ཆུ་ལ་ད་ནི་གསུང་མ་པུ་རུ་སྐྱེ་ཨ་ནི་ནི་ཨོམ་ཨའི་ཏེ་གཟའ་པ་སངས་ག་ཉེ་རི་ཆུ་ཚོད་སེ་ཏེ་ནི་སྐར་མ་སོང་སམ་གེ་ག་ད་ནི་ཨའི་ཏེ་ཁྲུས་གེ་པ་བབ་ཅ་གི་ལ་ཨ་ནི་ཞུ་ལེ། ནི་འོ་ན་ཁྲུས་བབ་གེ་པ་རན་པའི་གང་ག་ནི་ཨོམ་ཅིག་གི་ཤ་ཁང་ནང་གི་ཤ་ཐུར་སྔོན་ཕ་ནི་སྒོ་ཐམ་ཏེ་སྔོན་ཕ་ནི་ཨའི་བཟའ་ཚང་པ་ཐམས་ཅད་རང་ནི་དགའ་ཏོག་གི་སྐྱིད་ཏོང་གི་ནི་ས་ལེ་ན་ད་ནི་འོན་ད་བ་ག་ཐུགས་གཞི་ངན་པ་ཀུན་སློང་ངན་པ་ཐུར་ཨའི་ཏེ་བ་ག་ཚེ་བང་ག་སེམས་ག་གི་ཚེ་ཤུ་ཆར་ཆུ་མོ་པེ་ཨ་ནི་ཞུ་ལེ། ནི་ཨའི་ཏེ་བ་ཐམས་ཅད་རང་སོ་སོ་སྐྱེ་བོ་ཨ་ཏེ་གི་འོན་ད་བ་ཀུན་སློང་མ་ཤར་བ་བོ་ཐབས་མ་འཇའ་ཨ་ནི་ཞུ་ལེ། ནི་གི་ན་འདི་ནི་འོན་ད་བ་ཀུན་སློང་ཁེ་པ་ལེགས་པོ་གི་ལ་མོ་ངན་པ་གི་ལ་ཡ་ནི་ལ་འོན་ད་བ་ཀུན་སློང་ཁེ་པ་ངན་པ་གི་ལ་ཨ་ནི་ཞུ་ལེ། ཧ་ནི་ཨ་ནི་ལ་ཨའི་ཏེ་ནོ་མ་ཁྲུས་བབ་པེ་ཁེ་བ་ག་ཁུངས་ཁེ་པ་ཧང་གི་ལ་ཡ་ནི་ལ་གཙོ་བོ་རང་ཨའི་ཏེ་བ་སེམས་ཅན་ཆ་ཚང་ཐུར་ག་སྡིག་པ་དང་སྒྲིབ་པ་ཚེ་རབས་འཁོར་བ་ཐོག་མ་མ་བ་གི་ཨོ་མ་ཚ་གིང་བསགས་ཐ་བ་ག་སྡིག་པ་དང་སྒྲིབ་པ་ཐམས་ཅད་སྤང་མེད་དོན་དག་གི་ཨ་ནི་དག་པའི་དོན་དག་གི་ཨ་ནི་ནི་ཨོམ་ནི་ཁྲུས་ཁེ་པ་བབ་ཅ་གི་ལ་ཨོ་ནེ་གང་ག་ཨའི་ཏེ་བ་གི་ནི་ཤ་ཁང་ནང་གི་སེམས་ཅན་ཤན་ཐ་བ་ག་ཤ་ཁེ་པ་ཕ་ནི་ཟ་ནི་ཨོ་ཡ་ནི་ལ་ནི་ཁྲུས་བབ་པེ་ཁེ་བ་ག་རང་ཁུངས་མ་བ་རིན་འབྱུང་ཅ་ཨ་ནི་ཞུ་ལེ། ཁྲུས་བབ་པེ་ག་ཁུངས་མ་བ་རིན་འབྱུང་ཅ། ནི་ཁྲུས་བབ་ཁེ་པ་སྡིག་སྒྲིབ་དག་པའི་ག་དོན་དག་གི་གི་ལ་ངོ་མ་དང་ནི་གི་ན་འདི་ནི་བོ་སྡིག་སྒྲིབ་དག་ཨ་ཐེ་ནི་ཨའི་ཏེ་བ་སྡིག་སྒྲིབ་ཁེ་པ་ཤ་ཟ་ནི་ལག་ཐང་སྡིག་སྒྲིབ་ཁེ་པ་བསགས་ནི་སྡིག་པ་བསགས་ནི་འོ་ནི་ཨ་ལ་ཁམ་ནི་ཁྲུས་བབ་ཁེ་པ་དོན་དག་ཧང་ར་མ་བ་ནི་འབྱུང་ཅ་གི་ལ་ཨ་ནི་ཞུ་ལེ། འོ་ནི་བ་ད་ཨའི་ཏེ་བ་ཁྲུས་བབ་ཁེ་པ་ཧང་ཏེ་ནི་ཏི་སུང་ནང་ནི་ལེགས་པོ་གི་ལ་ཡ་ནི་ལ་ཨའི་ཏེ་བ་གི་ནི་ཨོམ་ཤུར་ཏེ་ངོ་ནི་སི་ཏེ་ངོ་ནི་ནི་འོ་ནི་བུ་སི་ཡ་ནི་ཨའི་ཏེ་ནི་ཨོམ་ཤ་ག་རིགས་མ་པ་ར་མང་གི་བ་གོ་ཐམ་ད་འོ་ནི་བ་ཧང་ར་མ་བ་ཨ་ནི་ནི་ཨའི་ཏེ་བ་ནི་ཨོམ་ཨ་ཏེ་ཨིན་སྐད་ག་ཞུ་ནི་ལ་ཝེ་ཇི་ཊེ་རི་ཡན་ཨ་ནི་ཅ་མེ་ཚོད་མེ་སེ་ཅང་པ་ཐུར་གི་ཨ་ནི་འོ་ནི་བུ་སིང་གི་ཨ་ནི་ལེགས་པོ་ཨ་ནི་ཅོ་ནི་འོ་ནི་ཆེ་ན་འདི་ནི་ལ་ཁྲུས་བབ་པ་བོ་དོན་དག་ཆོ་ཨ་འདི་ལེ་ནི་རི་གཟིགས་དང་འདི་ནི་བུ་སྡིག་པ་དང་སྒྲིབ་པ་ཐམས་ཅད་རང་དག་པའི་རེ་བ་འོ་ནི་བུ་སིང་རི་ལེ་ཨ་ནི་ཞུ་ལེ། ནི་ཤ་ཞེ་ནི་ཞེ་ནི་ཁྲུས་བབ་ཁེ་པ་ཏི་སུང་ནང་ནི་ལ་འོ་ན་ཁྲུས་བབ་ནོང་ག་རི་ཧབ་ཏུར་མེ་ཧབ་ཏུར་སི་ས་འདི་ནི་བུ་སྡིག་པ་དག་པའི་རྩ་ལེ་མར་བ་ཨ་ནི་ཞུ་ལེ། འོ་ནི་ཨ་ཏེ་གི་ཐམས་ཅད་ཀྱི་རང་ནི་ཅིག་གི་དགའ་དང་ནི་ཙིང་གི་ཐུར་བྱོན་ནི་གསོལ་བ་བཏབ་པེ་ཨ་ནི་ཞུ་ལེ། ཞུ་མཁན་ཚོགས་མི་ཡོངས་ཀྱི་རང་ནི་ཨོམ་འོ་ན་ཁྲུས་བབ་ག་ངམ་ག་ནོང་ག་ནི་ཨ་ཏེ་ཤ་ཞེ་ལེ་ག་ཅ་ཏི་ནི་ཨོམ་སེམས་ཅན་ཤན་ཐ་བ་ག་ཤ་ཞེ་ལེ་ག་དོན་དག་ཤ་ཁང་ནང་ག་བྱོན་ནི་ནི་ཨོམ་ཤ་རྣམ་བྱོན་མེ་དང་ནི་རོག་ཏི་གི་སྔོན་ཐ་ནི་སང་ཐ་བ་ག་ཤ་ནི་འོ་ནི་བུ་སི་ཡ་ནི་ང་སང་མ་ཏེ་འོ་ནི་བུ་སི་ཞེ་ལེ་ག་ཅ་ཏི་རྩ་ལེ་མ་ནང་ཤོ་ཨ་ནི་ནི་ཨོམ་ངམ་ཧ་ལམ་ནི་ཀུན་བསམ་པ་ང་གོ་བ་གི་རང་ནི་རེ་སྐུལ་ཞུན་ཅ་ཐམས་ཅད་ཀྱི་རང་སེན་དུ་མེ་མོ་དག་པ་ག་རེ་བ་ཅ་ཨ་ནི་ཞུ་ལེ། ཧ་ནི་ཨ་ནི་སེན་དུ་མེ་རེ་བ་ཅ་ཨ་ནི་ཞུ་ནི་ལ་ནི་ཨོམ་ཐམས་ཅད་ར་ལས་རྒྱུ་འབྲས་སྐོར་ག་ལ་ཨི་བི་གི་ར་མ་ཁེ་མ་མན་ཅ་ཨོམ་ཤ་ཟ་ནི་ལ་སྡིག་པ་ཧང་ད་བ་ཐུ་ཅ་མོ་ཤ་ཟ་བ་གི་ལྷག་པ་བ་སྡིག་པ་མན་ཅ་ཨ་ནི་ལ་ཨི་བི་གི་རང་ཁེན་མེ་ཨོ་ཡ་དེ་གི་ཁེན་མ་ཐུར་གི་མ་འགྲིག་པ་ཨ་ནི་ཞུ་ལེ། ཉམས་ལེན་ཁེ་པ་གནང་ནི་ཆོས་ཁེ་པ་གཙོ་བོ་ཨ་དེན་པ་སྒྲུབ་པའི་ཁེ་པ་གལ་ཆེ་ལེ། སེ་ལེ་ཁེ་པ་གལ་མ་ཆེ་ལ་ཨ་ནི་ཞུ་ལེ། སེ་ལེ་དང་ལོག་སྟེ་ལེགས་ནོག་པ་ཡིག་བི་ལེ་ཁེ་པ་གལ་མ་ཆེ། ཡིག་བི་སེ་བ་དང་ནི་ཨོམ་ཨ་དེན་པ་ནོ་ཝང་གི་ཡིག་བི་སེ་བ་དང་པུས་ཀི་ཨ་ནི་ཨ་དེན་པ་གི་ནི་ཆོས་ཁེ་པོ་ཉམས་སུ་ལེན་མེ་ཁེ་པ་ཁེ་པ་གནམ་མེད་ས་མེད་གལ་ཆེ་ལོ་གི་ལ་འོ་ཡ་དེ་གི་ཐམས་ཅད་ཀྱི་རང་ཅིག་གི་ག་ད་ནི་ཅིག་གི་ཐུར་བྱོན་ནི་ཞུན་ཅ་ནི་ཁྲུས་བབ་ག་ངམ་ག་ནོང་ག་ཐམས་ཅད་ཀྱི་རང་ནི་ཨོམ་དཀར་རྫས་ཨ་ནི་ཡིག་ལ་ཚོད་མེ་སེ་ཐུར་ཞེ་བ་ག་ཐུང་གི་ཨ་ནི་ནི་ཨ་དེ་ནི་འོ་ནི་ཁྲུས་བབ་ཁེ་པ་བརྩི་སྲུང་གནང་ནི་བཀའ་དྲིན་བསྐྱང་ཤོ་ཨ་ནི་ཞུ་ལེ། ནི་ཨོམ་ཨོམ་དེ་ང་ཡི་གུ་ཉིག་ཙིང་ཕུན་གུ་འདུ་བ་ཅ་འོ་དུ་ཡི་གུ་ཉིག་ཙིང་པོ་ནི་ཐ་བ་གི་ག་དེ་ཁྲ་ཁྲ་ནི་ལེང་ཐ་ད་ནི་བཀྲམ་ནི་ལེང་ཐ་ད་དཔེ་ནི་བཀའ་དྲིན་བསྐྱང་ཤོ། ལེང་ཐ་ད་དཔེ་བའི་གང་ག་བ་ཨ་དེ་མ་ཀུན་སློང་བཟང་པོ་ཐུང་གེ་ནི་དཔེ་གནང་ནི་ལ་ནི་སེམས་ཅན་ག་ཕན་ཨིན་ཅི་མིན་ཅི་རྟོགས་པའི་ད་ནི་ཞུ་ལེ་ལ།